ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་ད་གུ་རུ་རིན་པོ་ཆེ་འདི་གིས་ད་ཀླུ་འདི་ཚུ་གི་མནོལ་གྲིབ་འདི་ཚུ་དང་ནད་འདི་ཚུ་སངས་ནི་གི་དོན་དག་ལུ་ད་ཐབས་རིམ་གྲོ་ཟེར་འབད་རུང་བཏུབ་པས་ལགས། ཁྲུས་དང་བྱབས་ཁྲུས་ཟེར་ག་ཅི་འབད་རུང་ཨ་ནི་སྦེ་ཞུ་རུང་བཏུབ་པས། ད་ཨ་ནི་གི་དོན་དག་ལུ་ཏེ་དེ་ནང་དགོ་མི་གི་ཏེ་རྫས་དེ་ནང་དགོ་མི་གི་ཅ་ལ་ཏེ་ཨ་ནི་འདི་ཚུ་ག་ར་ཏེ་ཚུར་སྤུངས་ཚརཝ་ད་ལུ་ད་དེ་ལས་ཏེ་ད་དེ་གི་བདེན་ཚིག་ཟེར་འབད་རུང་ཏེ་ཚིག་ཟེར་འབད་རུང་ཨ་ནི་གསུམ་ཨིན་མས་ལགས། ཨོཾ་ཨཱཿཧ་ན་ཐ་ཧཱུྃ་ཟེར། སྐྱབས་དཀོན་མཆོག་གསུམ་ལ་གསོལ་བ་འདེབས། མ་རིག་ངོ་བོ་དུག་ལྔའི་ནད། རང་རིག་ཡེ་ཤེས་སྨན་གྱིས་གསོ། སྐུ་ལྔ་ལྷུན་གྱིས་འགྲུབ་པར་ཤོག་ཟེར། ད་དེ་ཚུ་ཆོས་ཀྱི་ཁ་ཐུག་ལས་སྦེ་གསུངམ་ཨིན་པས་ལགས། ད་འགྲོ་བ་སེམས་ཅན་ཆ་ཁྱབ་ཀྱི་རྒྱུད་ལུ་ཏེ་ད་ནད་གཞི་ངོ་མ་འདི་ར་ད་ཨ་ནི་ཉོན་མོངས་པ་དུག་ལྔ་འདི་ཨིན་ཟེར་ཨིན་པས་ལགས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། ད་ཨ་ནི་ཉོན་མོངས་པ་དུག་ལྔ་ཡི་ནད་འདི་ད་ཕར་ནད་འདི་གསོ་ནི་གི་ནད་འདི་ལུ་དྲག་པའི་གི་སྨན་འདི་ཏེ་ཡེ་ཤེས་ལྔ་འདི་ཨིན་ཟེར་མས། སོ་སོར་རྟོག་པའི་ཡེ་ཤེས་ལོ། བྱ་བ་གྲུབ་པའི་ཡེ་ཤེས་ལོ། ཆོས་ཀྱི་དབྱིངས་ཀྱི་ཡེ་ཤེས་ལོ། མཉམ་པ་ཉིད་ཀྱི་ཡེ་ཤེས་ལོ་ཟེར་ཨ་ནི་ཡེ་ཤེས་ལྔ་འདི་གིས་སྦེ་གསོ་དགོ་ཟེར་སླབ་མས། ད་ཉོན་མོངས་པ་དུག་ལྔ་འདི་ཡེ་ཤེས་ལྔ་གིས་གསོ་ཞིནམ་ལས་ཏེ་འབྲས་བུ་ནད་ལས་དྲག་ནི་འདི་ག་ཅི་སྨོ་ཟེར་བ་ཅིན་སངས་རྒྱས་ཀྱི་སྐུ་ལྔ་ཨ་ནི་ཨིན་ཟེར་ཨིན་པས་ལགས། ཨ་ནི་སྐུ་ལྔ་འདི་ཏེ་ལྷུན་གྱིས་འགྲུབ་པར་ཤོག་ཅིག་ཟེར། ད་ནད་ཀྱི་བཤད་པ་བཟུམ་ཅིག་ཨིན་མས། ནད་འདི་ཕྱི་ལྟ་བ་ཅིན་ད་རླུང་མཁྲིས་བད་ཀན་ཟེར་ཨ་ནི་གསུམ། དེ་ལས་མཁྲིས་པའི་ནད་དེ་ཨ་ནི་གང་རུང་ཅིག་འོང་ཟེར་མས། ནད་གཞི་ཨ་ནི་གསུམ་དེ་ཡང་རླུང་ཡང་ན་མཁྲིས་ཡང་ན་བད་ཀན་གྱི་ནད་གཞི་ཨ་ནི་གསུམ་འོང་ཟེར་མས། ཏེ་ཨ་ནི་གསུམ་འདི་ཕྱི་ལྟ་བ་ཅིན་ནད་གཞི་ཨ་ནི་གསུམ། ནང་ན་ལྟ་བ་ཅིན་དེ་ལས་ཏེ་ཚ་བ་གྲང་བ་འཁྲུགས་པ་ཟེར་ཨ་ནི་གསུམ་ར་འོང་ཟེར་སླབ་མས། ད་དེ་གསུམ་མའི་རྒྱུ་འདི་ག་ཅི་ལས་འོངམ་སྨོ་ཟེར་བ་ཅིན་གསང་བ་འདི་ཕར་གཏིང་ནང་ར་བཅུད་ནང་ར་བསྐྱལ་བ་ཅིན་འདོད་ཆགས་ཞེ་སྡང་གཏི་མུག་གསུམ་འདི་ཨིན་ཟེར་མས། ཨ་ནི་ང་བཅས་ར་གི་སེམས་ཅན་ཆ་ཁྱབ་ཀྱི་རྒྱུད་ལུ་ཏེ་ཨ་ནི་འདོད་ཆགས་ཞེ་སྡང་གཏི་མུག་གསུམ་འདི་ཡོད་པ་ལས་བརྟེན་ཞིནམ་ལས་ཏེ་ནང་ན་ལུ་དེ་ལས་འབྱུང་བ་གི་ཚ་གྲང་མ་སྙོམས། ཏེ་འབྱུང་བ་ཚ་གྲང་མ་སྙོམས་པའི་སྒང་ལས་ཏེ་འཁྲུགས་པ་འདི་བྱུང་། ད་ཨ་ནི་བྱུང་མི་སྒང་ལས་དེ་ལས་ཕྱི་ཁ་ལུ་ཏེ་ནད་ཀྱི་རྩ་བ་རླུང་ནད་ཀྱི་རྩ་བ་མཁྲིས་ནད་ཀྱི་རྩ་བ་བད་ཀན་ཟེར། ད་ཨ་ནི་གསུམ་གྱི་ནད་གཞི་འདི་ཐོན་མི་ཨིན་ཟེར་ཨིན་པས་ལགས། ད་རུང་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལུ་ད་ནད་ན་ནི་མིན་ནུག་པ་ཏེ་སྨོ་ལགས། ཁོང་ནད་གཞི་གིས་ན་ནི་མིན་འདུག། མེད་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཁོང་གི་ཐུགས་ལུ་རླུང་མཁྲིས་བད་ཀན་འདུས་པའི་གི་རྒྱུའི་རྩ་བ་འདི་ར་འདོད་ཆགས་ཞེ་སྡང་གཏི་མུག་གསུམ་འདི་ཨིན་ཟེར་མས། ད་ཨ་ནི་གསུམ་འདི་ཁོང་གི་ཐུགས་རྒྱུད་ལུ་ཁོང་གི་རྒྱུད་ལུ་མེད་པའི་སྒང་ལས་ཁོང་ཆ་ཁྱབ་ལུ་དེ་ལས་ན་ནི་ཚ་ནི་ཟེར་མི་གི་འདི་མེད་ཟེར་སླབ་མས། ཏེ་ང་བཅས་ར་ཆ་ཁྱབ་ལུ་ད་ཨ་ནི་ན་ཚ་ཡོད་མི་འདི་ན་ཚ་གི་རྩ་བ་འདི་ར་འདོད་ཆགས་ཞེ་སྡང་གཏི་མུག་གསུམ་འདི་ཨིན་ཟེར་མས། ད་ཨ་ནི་གསུམ་འདི་ད་དེ་ལས་ཏེ་བྱུང་ཡང་ཆོས་ཀྱི་དབྱིངས་ལས་བྱུང་། ཐིམ་ཡང་ཆོས་ཀྱི་དབྱིངས་ལུ་ཐིམ་ཟེར་ཏེ་ཨ་ནི་འདི་ཉོན་མོངས་པ་དུག་གསུམ་འདི་གི་རྩ་བ་འདི་གཅོད་དགོཔ་ཨིན་པས། ད་དེ་བཟུམ་སྦེ་ཕྱི་གི་དེ་ལས་ཏེ་འབྱུང་བ་ལས་ཆ་མ་སྙོམས་ཏེ་བརྟེན་ཏེ་བྱུང་མི་གི་རླུང་མཁྲིས་བད་ཀན་གྱི་ནད་གཞི་འདི་ཚུ་འབྱུང་ཡང་ག་ཏེ་ལས་བྱུངམ་སྨོ་ཟེར་བ་ཅིན་འབྱུང་སའི་གི་གསང་བ་འདི་དེ་ལས་ཏེ་ནམ་མཁའ་ལས་སྦེ་འབྱུང་བ་བཞི་འདི་ཐོན། ཏེ་ཨ་ནི་འབྱུང་བ་བཞི་འདི་ལས་ཚུར་ད་ཐོན་འོང་ཟེར་མས། འབྱུང་བཞི་ཆ་མ་སྙོམས་ད་ལུ། ད་དེ་ལས་ཏེ་འབྱུང་བཞི་ཆ་སྙོམས་ཏོག་ཏོ་འགྱོ་བའི་སྒང་ལས་ཐིམ་ཡང་ཏེ་ནད་གཞི་འདི་ཚུ་ད་ཨ་ནི་འབྱུང་བ་བཞི་གི་ཏེ་རང་བཞིན་འདི་ལུ་ར་ཐིམ་དགོ་ཟེར། ད་ཨ་ནི་སྦེ་ནད་ཀྱི་བཤད་པ་བཟུམ་ཅིག་གསུངམ་ཨིན་མས་ལགས། ད་འདི་ཚུ་ནཱ་ལས་མར་ཚར་གཅིག་རྟེན་འབྲེལ་གྱི་ཆེ་བ་ཨིན་མས། ལྷག་བཞག་གེ་ལགས། ད་གནམ་མེད་ས་མེད་འགྲེལ་བཤད་རྐྱབ་རུང་དེ་ལས་ཏེ་ཨ་ནི་ནང་ལུ་གེ་སར་གྱི་རྣམ་ཐར་ཉན་མི་འདི་ཏེ་ང་བཅས་ར་གི་གཡུས་ཁ་ལས་ཕར་བཞུགས་མི་གི་དེ་ལས་ཏེ་ཡོན་ཏན་ག་ནི་མ་མཁྱེན་མི་ལེ་ཤ་འདུག། ད་འདི་ཚུ་ལུ་ཏེ་ཕྲང་ཕྲང་ས་ར་དེ་ནང་གི་ཚིག་འདི་ཚུ་གནམ་མེད་ས་མེད་སྦོམ་ཨིན་མས་ལགས། རྒྱ་ཆེ་དྲགས། ད་ཨ་ནི་འདི་ཚུ་གི་རེ་རེ་བཞིན་དུ་འགྲེལ་བཤད་རྐྱབ་པ་ཅིན་དེ་ལས་ཏེ་རྣམ་ཐར་འདི་གོ་མི་ཚུགས་པར་མགུ་མ་ཚུགས་པར་དེ་ལས་ག་ཅི་བཟུམ་ཅིག་སྦེ་ཡར་འོང་ལགས། ད་དེ་འབད་ནི་འདི་གིས་ད་ཕྱིའི་འབྱུང་བཞི་དུག་གིས་ཕ། ནང་གི་འབྱུང་བཞི་དུག་གིས་མ་ཡིན་ཟེར་སླབ་མས། ད་སྤྱིར་བཏང་གི་ནད་གཞི་འདི་འབྱུང་བ་བཞི་ལས་ཐོན་དགོཔ་ད་ལུ་ཏེ་ནད་གཞི་འདི་གི་ཕ་བཟུམ་ཅིག་བརྩི་བ་ཅིན་ག་སྨོ་ཟེར་བ་ཅིན་ཨ་ནི་ཕྱི་གི་འབྱུང་བ་བཞི་འདི་ཨིན་ཟེར་སླབ་མས། ད་ནད་གཞི་འདི་གི་མ་བཟུམ་ཅིག་བརྩི་བ་ཅིན་ཏེ་ནང་གི་འབྱུང་བ་བཞི་འདི་ཨིན་ཟེར་མས། ཕྱི་གི་འབྱུང་བ་ད་ དེ་ལས་ང་བཅས་ཀྱི་ཤེས་རྒྱུད་ཀྱིས་མ་བསྡུས་པ་སེམས་མེད་པའི་གི་ས་ཆུ་མེ་རླུང་བཞི་ཏེ་ནང་གི་འབྱུང་བ་ང་བཅས་ར་གི་ཤེས་རྒྱུད་ཀྱིས་བསྡུས་པ་ཟེར་ཤེས་རྒྱུད་ཀྱིས་ཟིན་པའི་གི་སེམས་ཀྱིས་ཟིན་པའི་གི་མི་གི་ད་དུད་འགྲོ་ག་ཅི་ར་ཨིན་ཟེར་ཅི་རུང་ར་ཨ་ནི་འདི་ཚུ་གི་ལྷ་འགྲོ་བ་རིགས་དྲུག་གི་དེ་ནང་འདུས་པའི་གི་སེམས་ཅན་ཆ་ཁྱབ་ཀྱི་དེ་ལས་ཏེ་འབྱུང་བ་བཞི་ཨ་ནི་སེམས་ཀྱིས་བསྡུས་པ་འདི་ཨ་ནི་ནང་གི་འབྱུང་བ་བཞི་འདི་ཨིན་ཟེར་སླབ་མས། ད་ཏེ་དཀོན་མཆོག་གསུམ་ཏེ་བླ་མ་དང་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལུ་ད་ཨ་ནི་དེ་ལས་ཏེ་འབྱུང་བ་བཞི་གི་གནོད་པ་དང་བྲལ། ཏེ་ཉོན་མོངས་པ་དུག་གསུམ་འདི་བྲལ་ས་ནི་འདི་གིས་དཀོན་མཆོག་གསུམ་འདི་ལུ་ད་ཨ་ནི་བཟུམ་གྱི་འབྱུང་བ་བཞི་གི་གནོད་པའི་གི་དུག་དང་བྲལ་བ་ཨིན་ཟེར་མས། དེ་འབད་ནི་འདི་གིས་ད་རེས་ད་ནད་གཞི་མེད་པའི་གི་ཉོན་མོངས་པ་དུག་གསུམ་སྤང་ཚར་མི་གི་ད་ཨ་ནི་གི་བདེན་པ་འདི་གི་བདེན་ཚིག་འདི་གིས་སྦེ་ད་ཀླུ་ཀླུ་འདི་ཚུ་ལུ་ཡོད་པའི་གི་ཉོན་མོངས་པ་དུག་གསུམ་ལས་བྱུང་ནི་གི་ནད་གཞི་འབྱུང་བཞི་འཁྲུགས་པའི་གི་ནད་གཞི་འདི་ཚུ་ད་ཨ་ནི་འདི་ཚུ་ག་ར་དག་བཅུག་ཅིག་ཟེར། ད་དཀོན་མཆོག་བདེན་པའི་གི་ཐུགས་རྗེ་བྱིན་རླབས་འདི་ཚུ་གིས་ད་འབྱུང་བ་བཞི་གི་ནུས་པ་འདི་ཚུ་ག་ར་བཅུད་བསྡུ་སྟེ་གི་སྦེ་ད་ཡར་ལས་མར་ལུ་ཏེ་བུམ་པ་ལེ་ཤ་སྒྲུབ་སྡོད་པ་སྨོ་ལགས། ཨ་ནི་ནང་ལུ་ཐིམ་བཅུག་ཅིག་ཟེར། ད་ང་བཅས་ར་གི་ཚེ་སྐུ་གཡང་སྐུ་འབད་དོ་བཟུམ་ཅིག་མས་ལགས། ད་ཨ་ནི་དཔེར་ན་ཚེ་ཡི་གི་ཚེ་ཆོས་སུ་བཏང་རུང་འབྱུང་བ་བཞི་གི་བཅུད་འདི་ཚུ་བུམ་པ་ནང་བསྟིམ། དེ་ལས་དེ་བཟུམ་སྦེ་ལྷ་དང་དྲང་སྲོང་རིག་འཛིན་གྲུབ་པ་གི་ཚེ་ཡི་རིག་འཛིན་འདི་ཚུ་གི་བཅུད་འདི་ཚུ་དེ་ལས་དེ་བསྡུས་ཏེ་གི་བུམ་པ་ནང་བསྟིམ་ཞིནམ་ལས་དེ་ལས་ལུ་བུམ་པ་གི་ཁྲུས་ཆུ་འདི་ཏེ་ག་ར་ལུ་བྱིན་དོ་བཟུམ་སྦེ་ད་ཨ་ནི་དང་ཅོག་ར་གཅིག་པས་ལགས། ད་དེ་ལས་དེ་བུམ་པ་ནང་ལུ་སངས་རྒྱས་རྒྱལ་བ་རིགས་ལྔ་འདི་ཚུ་གིས་དེ་ལས་དེ་བྱིན་གྱིས་བརླབས་ནི་གི་ཚིག་འདི་ཚུ་གསུངམ་ཨིན་པས། ད་བུམ་པ་འདི་ལུ་བུམ་པ་ལྔ་ཏེ་མ་འདྲཝ་སྦེ་སྒྲུབ་སྟེ་ཡོད་དོ་མས། ཨ་ནི་བུམ་པ་ལྔ་ཡོདཔ་ད་ལུ་གསེར་གྱི་བུམ་པ་གི་ནང་ན་ལུ་སེང་གེ་གི་ཨོམ་གྱིས་བཀང་སྟེ་ཡོད་ཟེར་མས། དེ་ནང་གི་བུམ་པའི་གི་ཁྲུས་ཆུ་འདི་བུམ་ཆུ་འདི། ད་ཨ་ནི་གསེར་བུམ་སེང་གེ་ཨོམ་གྱིས་བཀང་ཡོད་མི་འདི་ནང་ལུ་སངས་རྒྱས་དེ་ལས་ཏེ་རྣམ་པ་རིན་ཆེན་འབྱུང་ལྡན་སངས་རྒྱས་འདི་དེ་ལས་ངོ་བོ་མཉམ་པ་ཉིད་ཀྱི་ཡེ་ཤེས་དེ་ལས་རྣམ་པ་སངས་རྒྱས་རིན་ཆེན་འབྱུང་ལྡན་གྱིས་བྱིན་གྱིས་བརླབས་པའི་ཆུ་འདི་གིས་འབད་ཞིནམ་དེ་ལས་ཏེ་ཀླུ་ཏེ་རྗེ་རིགས་ཟེར་ཏེ་ཨ་ནི་རྗེ་ཡི་རིགས་ཀྱི་དེ་ལས་ང་རྒྱལ་ལས་བྱུང་མི་གི་གནོད་སྒྲིབ་འདི་ཚུ་ཕར་བཀྲུ་བར་ཤོག་ཅིག་ཟེར། ད་དངུལ་གྱི་བུམ་པ་གི་ནང་ན་ལུ་དེ་ལས་ཏེ་བུམ་ཆུ་འདི་ག་ཅི་སྨོ་ཟེར་བ་ཅིན་འདོད་འཇོའི་བ་གི་ཨོམ་གྱིས་བཀང་སྟེ་ཡོད་ཟེར་མས། ད་ཨ་ནི་འདི་ནང་ལུ་ད་བྱིན་རླབས་འདི་རྣམ་པ་འདི་སངས་རྒྱས་མི་བསྐྱོད་པ་ཨིན་ཟེར་སླབ་མས། ཏེ་ངོ་བོ་འདི་དེ་ལས་སྟོང་པ་ཉིད་ཀྱི་ཆུ། ད་ཨ་ནི་གིས་ཀླུ་རྒྱལ་རིགས་དེ་ལས་ཞེ་སྡང་གི་གནོད་སྒྲིབ་ཡོད་ཟེར་སླབ་མས། ཨ་ནི་གི་གྲབ་གྲིབ་འདི་ཚུ་ཕར་བཀྲུ་བར་ཤོག་ཅིག་དག་པར་ཤོག་ཅིག་ཟེར། ད་དེ་ལས་ཟངས་ཀྱི་བུམ་པ་གི་ནང་ན་ལུ་ཏེ་འབྲི་ཟེར་ཡོད་མེན་ན་སྨོ་ལགས། ང་བཅས་ཀྱི་ཏེ་ང་བཅས་རྫོང་ཁ་བ་གཡག་ཟེར་བཏབ་ཅི་སླབ་བཞག་མས་ལགས། ཨོམ་ཞུ་ནི་འདི་ལུ་འབྲི་འབྲི་ཟེར་སླབ་མས། ཨ་ནི་གི་ཨོམ་གྱིས་བཀང་སྟེ་ཡོད་ཟེར་མས་བུམ་པ་ནང་གི་ཁྲུས་ཆུ་འདི། ཨ་ནི་རྣམ་པ་འདི་ཏེ་སངས་རྒྱས་སྣང་བ་མཐའ་ཡས་ཨིན་ཟེར་སླབ་མས་ལགས། ངོ་བོ་འདི་སོ་སོར་རྟོག་པའི་ཡེ་ཤེས་ཟེར། ད་ཨ་ནི་གི་ཆུ་འདི་གིས་འབད་ཞིནམ་ཀླུ་བྲམ་ཟེ་གི་རིགས་དེ་ལས་ཏེ་གི་འདི་ཚུ་གི་འདོད་ཆགས་ལས་གྱུར་པའི་གི་གནོད་སྒྲིབ་ཨ་ནི་ནད་གཞི་འདི་ཚུ་ཕར་དག་པར་ཤོག་ཅིག་ཕར་བཀྲུ་བར་ཤོག་ཅིག་ཟེར་སླབ་མས། ད་དེ་ལས་བུམ་པ་རྒྱུ་ཤེལ་གྱི་བུམ་པ་ལས་གྲུབ་པའི་གི་བུམ་པ་ཡོད་ཟེར་མས། ཨ་ནི་ནང་གི་དེ་ལས་བུམ་ཆུ་འདི་བཟུམ་ཅིག་འབད་བ་ཅིན་དེ་ལས་ཏེ་གཡང་དཀར་ཏེ་ལུག་གི་ཨོམ་ད་ཨ་ནི་གིས་བཀང་སྟེ་ཡོད་ཟེར་ཨིན་པས་ལགས། ད་ཨ་ནི་ནང་གི་དེ་ལས་ཏེ་བྱིན་རླབས་འདི་རྣམ་པ་སངས་རྒྱས་རྣམ་པར་སྣང་མཛད་འདི་ཨིན་ཟེར་མས། སངས་རྒྱས་རྣམ་པར་སྣང་མཛད་དང་ངོ་བོ་འདི་མེ་ལོང་ལྟ་བུའི་ཡེ་ཤེས་ཟེར། ཨ་ནི་གི་ཆུ་འདི་གིས་འབད་ཞིནམ་ད་ཀླུ་འདུལ་བའི་གི་རི་ད་ཨ་ནི་གཏི་མུག་ལས་བྱུང་ཡི་གི་གནོད་སྒྲིབ་འདི་ཚུ་ཕར་བཀྲུ་བར་ཤོག་ཅིག་ཏེ་དག་པར་ཤོག་ཅིག་ཟེར། ད་དེ་ལས་ཏེ་བུམ་པ་འདི་ལུ་གཡུ་ཡི་བུམ་པ་ཡོད་ཟེར་མས། ཨ་ནི་གཡུ་ཡི་བུམ་པ་གི་ནང་ན་ལུ་དེ་ལས་ཏེ་བུམ་ཆུ་འདི་བཟུམ་ཅིག་འབད་བ་ཅིན་དེ་ལས་ཏེ་ཚེ་ཆུ་ཨ་ནི་ཚེ་ཆུ་གིས་སྦེ་བཀང་སྟེ་ཡོད་ཟེར་ཨིན། ཚེ་ཆུ་མེན་པར་ར་ལགས། ར་གི་ཨོམ་ཚེ་ར་གི་ཨོམ། ཨ་ནི་ར་གི་ཨོམ་འདི་གིས་སྦེ་ཏེ་བུམ་པའི་གི་བུམ་ཆུ་འདི་ཨ་ནི་ཡོད་ཟེར་མས། ད་ཨ་ནི་ནང་གི་བུམ་ཆུ་འདི་ལུ་བྱིན་གྱིས་བརླབས་ནི་འདི་རྣམ་པ་འདི་སངས་རྒྱས་དོན་གྲུབ་པ་ཨིན་པ་ལུ་དེ་ལས་ཏེ་ངོ་བོ་འདི་ཏེ་བྱ་བ་གྲུབ་པའི་ཡེ་ཤེས་ཟེར་མི་འདི་ཨིན་ཟེར་མས། ད་ཨ་ནི་གི་ཆུ་འདི་གིས་སྦེ་འབད་ཞིནམ་ཀླུ་དམངས་རིགས་ཟེར་ཨ་ནི་ལས་ཕྲག་དོག་ལས་གྲུབ་པའི་གི་གནོད་སྒྲིབ་ཨ་ནི་གྲིབ་འདི་ཚུ་དྲི་མ་འདི་ཚུ་ནད་ཡམས་འདི་ཚུ་ཕར་དག་པར་ཤོག་ཅིག་ཟེར། ད་སྤྱིར་བཏང་གི་རེ་ཨ་ནི་སྦེ་དམིགས་བསལ་སྦེ་རང་རང་སོ་སོ་རེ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 ་སྦེ་སངས་རྒྱས་རེ་རེ་གི་བུམ་པ་རེ་རེ་ལུ་བྱིན་གྱིས་བརླབས། དེ་ལས་བུམ་ནང་གི་བུམ་ཆུ་འདི་ཚུ་ད་དེ་ལས་ཏེ་སེང་གེ་གང་མའི་གི་ཨོམ་འབྲི་གི་ཨོམ་དེ་ལས་ཏེ་ནོར་གྱི་ཨོམ་ལུག་གི་ཨོམ་ཨ་ནི་བཟུམ་སྦེ་རིམ་པ་བཞིན་དུ་བཀང་སྟེ་གི་སྦེ་ད་དེ་ལས་ཏེ་སངས་རྒྱས་ལྔ་ཡེ་ཤེས་ལྔ་གིས་བྱིན་གྱིས་བརླབས་རེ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 ་སྦེ། ད་དེ་ལས་ཏེ་དོ་རུང་སྤྱིར་བཏང་གི་སྦེ་ སངས་རྒྱས་རྒྱལ་བ་རིགས་ལྔ་གིས་སྦེ་ཆ་ཚང་སྦེ་ར་དེ་ལས་ཏེ་བུམ་པ་ག་ར་ད་ཨ་ནི་སྦེ་བྱིན་གྱིས་བརླབས་ཏེ་གི་སྦེ་འབད་ཞིནམ་ད་མདོར་བསྡུ་བ་ཅིན་ཀླུ་གི་རིགས་འདི་ལུ་ཨ་ནི་ལྔ་མ་གཏོགས་ཅིག་མེད་ཟེར་མས། ཨ་ནི་གི་རིགས་ལྔ་ནང་འདུས་པའི་གི་ཀླུ་འདི་ཚུ་ག་ར་ལུ་དེ་ལས་ཏེ་མི་གཙང་བའི་གི་དྲི་མ་དེ་ལས་མི་གཙང་བའི་ལས་བརྟེན་ཏེ་གི་སྦེ་བྱུང་བའི་གི་མནོལ་གྲིབ་གྲབ་གྲིབ་རྩབ་རྩུབ་ཨ་ནི་འདི་ཚུ་ག་ར་སངས་རྒྱས་རིགས་ལྔ་གིས་བྱིན་གྱིས་བརླབས་པའི་གི་དེ་ལས་བུམ་ཆུ་དེ་ལས་ཨོམ་རྣམ་པ་ལྔ་སྦེ་འདུག་སྨོ་ལགས། ཨ་ནི་གིས་དག་པར་ཤོག་ཅིག་ཟེར། ད་ཨ་ནི་ང་བཅས་ར་ནཱ་ཀླུ་མཆོདཔ་ད་ལུ་ཀླུ་འདི་ཚུ་ཨོམ་གྱིས་མཆོད་དགོ་ཟེར། ཀླུ་འདི་ཚུ་གཙང་ཏོག་ཏོ་སྦེ་འབད་དགོ་ཟེར། ཀླུ་འདི་ལུ་ཨོམ་གྱིས་མཆོད་དགོ་ཟེར། དེ་ལས་འདི་དང་བསྟུན་ཏེ་སྦེ་གི་ཀླུ་འདི་ཚུ་ལུ་དེ་ལས་ཏེ་ཆང་དང་ཤ་གིས་འདྲེན་ནི་མི་འོང་ཟེར་འབད་མི་འདི་ཚུ་ད་ཨ་ནི་ཨིན་པས་ལགས། ཏེ་ཀླུ་ད་མཆོདཔ་ད་ལུ་ང་བཅས་ར་གཡུས་ཁ་བཟུམ་ཅིག་འབད་བ་ཅིན་ཏེ་བ་གི་ཨོམ་འདི་གིས་མཆོད་པས་སྨོ་ལགས། ད་ཨ་ནི་སྦེ་ཨོམ་རྣམ་པ་སྣ་ཚོགས་ཅིག་སླ་བསྲེ་རྐྱབ་སྟེ་གི་སྦེ་སླ་བསྲེ་རྐྱབ་ཟེརཝ་ད་ལུ་གཅིག་གིས་གཅིག་ནང་བླུགས་ཏེ་གི་སྦེ་མེན་པར་ཧོད་ཅིག་ནང་ལུ་ག་ཅི་གཅིག་གི་ཨོམ་བླུགས་ཧོད་ཅིག་ནང་གཅིག་གི་ཨོམ་བླུགས་སྦེ་ད་ཨ་ནི་ལས་སྦེ་ཀླུ་འདི་ཚུ་ཏེ་ཀླུ་ཐེབས་ཀྱི་སྐབས་ལུ་ཨ་ནི་སྦེ་མཆོད་པ་ཅིན་ཏེ་ལེགས་ཤོམ་ཨིན་ཟེར་ཨིན་པས་ལགས། ད་དེ་བཟུམ་སྦེ་དེ་ལས་ཏེ་བསང་གི་དེ་ལས་ཏེ་མཆོད་པ་འདི་ཚུ་བསང་མ་བཏུབ་བཏུབ་སྦེ་སུ་དུང་གི་མེ་ཏོག་ཅན་ཟེར་སུ་ལུ་དེ་ལས་ཏེ་མཁྱེན་པ་གསེར་གྱི་ཐོ་གུ་ཅན་ཟེར། དེ་ལས་ཏེ་དབང་པོ་ཟངས་ཀྱི་གཟེར་ཅན་ཟེར། ཤུ་བ་གཡུ་ཡི་ལོ་མ་ཅན། དེ་ལས་ཏེ་ཉ་སྤྲིན་བྱི་རུའི་ལན་ཚར་ཅན་ཟེར། ད་ང་བཅས་ར་གི་བསང་དེ་ལས་ཏེ་བ་ལུ་སུ་ལུ་མཁྱེན་པ་གཏམ་ཟེར། ཏེ་ཨ་ནི་བཟུམ་སྦེ་ཏེ་བསང་གི་རིགས་མ་འདྲཝ་མ་འདྲཝ་ལེ་ཤ་འདུག་མེན་ན་ལགས། ད་ལྟོ་ནཱ་ལས་བསང་སྣ་ལྔ་རྣམ་པ་ལྔ་ཨིན་མས་ལགས། ཨ་ནི་ལྔ་ཡི་དུ་པ་འདི་གིས་སྦེ་དེ་ལས་ཏེ་ཀླུ་གི་རིགས་ད་ཨ་ནི་ལྔ་ལུ་བྱུང་མི་གི་ཉམས་གྲིབ་ཨ་ནི་འདི་ཚུ་ཕར་བསང་ཟེར། ད་བཀྲུའོ་བཀྲུའོ་མི་གཙང་བཀྲུ་ཟེར་སླབ་མས། ཆུ་ཡི་ཟེར་སླབ་མས། དེ་ལས་ཀླུ་ལུ་ཕོག་པའི་གི་མི་གཙང་བའི་གི་གྲིབ་འདི་ཚུ། དེ་ལས་བསང་ངོ་བསང་སོ་ཟེར་སླབ་མས། ཀླུ་ལུ་ཕོག་པའི་གི་ཏེ་ཉམས་དང་གྲིབ་འདི་ཚུ་ཕར། ད་བྱེར་བྱེར་ཟེར་ཏེ་ཀླུ་ལུ་ཕོག་པའི་གི་དེ་ལས་ཏེ་གྲིབ་དང་གདོན་འདི་ཚུ་ཕར་དག་བཅུག་ཅིག་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་དེ་ལས་ཏེ་ཚུར་ཁ་དྲངས་ཟེར་སླབ་མས། ཚུར་གདན་དྲངས་ཟེར་མས། ག་ཅི་སྨོ་ཟེར་བ་ཅིན་ཀླུ་ལུ་དེ་ལས་ཏེ་ཚེ་དེ་ལས་ཏེ་བཅུད་ཨ་ནི་འདི་ཚུ་ལུ་ཚེ་ཉམས་པ་དང་སྲོག་ཉམས་པ་ཨ་ནི་འདི་ཚུ་ཕར་ཉམས་མི་འདི་ཚུ་ཕར་ཁ་བཤད་བཏང་ཞིནམ་ད་དེ་ལས་འབྱུང་བ་བཞི་གི་ད་ཨ་ནི་ཚུ་གི་བཅུད་དེ་ལས་ལྷ་དང་དྲང་སྲོང་རིག་པ་འཛིན་པ་དེ་ལས་རྒྱལ་བ་རིགས་ལྔ་ཨ་ནི་འདི་ཚུ་གི་ཚེ་ཡི་བཅུད་འདི་ཚུ་གདན་དྲངས་ཞིནམ་སྦེ་ད་ཀླུ་ཡི་རྒྱལ་ཁབ་ནང་ལུ་དེ་ལས་ཏེ་གཙང་པ་ཀླུ་ཡི་རྒྱལ་ཁབ་ནང་ལུ་ད་ནད་མེད་ད་དེ་ལས་ཏེ་མུ་གེ་འདི་ཚུ་ཞི་ཞིནམ་སྦེ་ད་ལས་ཚེ་ཕྱི་མ་ཀླུ་ལས་ཚེ་འཕོཝ་ཅིག་ར་ཕྲང་ཕྲང་ས་ར་ལྷ་ཡི་ལུས་ལེན་པར་ཤོག་ཅིག་ཟེར། ད་ལྟོ་ཀླུ་གི་རྒྱལ་ཁབ་ནང་ཀླུ་གི་ལུས་རྟེན་སྦེ་སྡོད་ས་ཅིག་རུང་ར་ཏེ་རྒས་ནི་མེད་པར་སྦེ་ཀླུ་ག་ར་ན་ཚོད་15་དང་ལོ་15་དང་16་ད་ཨ་ནི་ལས་མེད་ཀྱི་ན་ཚོད་སྦེ་ཏེ་འགྲུབ་པར་ཤོག་ཅིག་ཟེར། ད་དེ་རུ་ལྷ་དང་སྲུང་མ་འདི་ཚུ་གིས་ཀླུ་འདི་ཚུ་ལུ་སྐྱོབ་པར་ཤོག་ཅིག་ཟེར། ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ད་ཀླུ་འདི་ཚུ་ལུ་དེ་ལས་ནད་རིགས་ལས་ཕར་ཐར་བར་ཤོག་ཅིག་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་འགྲོ་བ་མི་བཟུམ་སྦེ་ཏེ་ཁོང་དེ་ཚུན་ཚོད་ཨ་ནི་རྐྱེན་གཞན་དང་གཞན་གྱིས་གནམ་མེད་ས་མེད་ན་ནི་མེད་ཟེར་སླབ་མས་ལགས། ཁོང་རོགས་ཀྱི་ཨ་ནི་བཟུམ་གྱི་ད་ཀླུ་འདི་ཚུ་ཨིན་རུང་ཏེ་འཛམ་བུ་གླིང་གི་མི་འདི་ཚུ་དང་སྔགས་པ་མཐུ་ཆེན་ད་ཨ་ནི་འདི་ཚུ་གི་རྐྱེན་ལས་བརྟེན་ཏེ་མ་གཏོགས་ཅིག་དེ་ལས་ཏེ་མཚོ་ནང་ལུ་རྫས་ངན་པ་བཏབ། དེ་ལས་ཏེ་མཚོ་ནང་ལུ་དུག་བཏབ། མཚོ་ནང་ལུ་དེ་ལས་ཏེ་ཤ་གི་རིགས་འདི་ཚུ་ཨ་ནི་འདི་ཚུ་བཀོ། དེ་ལས་ཏེ་མི་གཙང་བའི་གི་རྫས་ཀྱིས་ད་ཨ་ནི་ཚུ་གིས་མ་གནོད་པ་ཅིན་ཏེ་ཀླུ་འདི་ཚུ་རང་རང་སོ་སོ་གི་སྲོག་འདི་གསོན་ནི་ལུ་བརྟེན་ཏེ་གི་སྦེ་ང་བཅས་མི་འདི་ཚུ་བཟུམ་སྦེ་དེ་སྦེ་ན་ནི་མེད་ཟེར་ཨིན་པས་ལགས། མི་དང་དུད་འགྲོའི་སེམས་ཅན་འདི་ཚུ་བཟུམ་སྦེ་ང་བཅས་འབད་བ་ཅིན་ད་ལྟོ་ན་ད་རུང་དྲག་ཨ་ནི་བཟུམ་སྦེ་རྣམ་པ་སྣ་ཚོགས་ཅིག་འདུག་པ་སྨོ་ལགས། ལྷ་དང་ཀླུ་འདི་ཚུ་ལུ་ཏེ་ཨ་ནི་སྦེ་མེད་ཟེར་སླབ་མས། ཏེ་དེ་འབད་ནི་འདི་གིས་ཚར་གཅིག་བཅོ་ཁ་རྐྱབ་ཨ་ནི་གི་རྐྱེན་ངན་པ་འདི་བསལ་ད་ཞིནམ་ལས་ཏེ་དོ་རུང་ཁོང་ལུ་དེ་བཟུམ་སྦེ་ང་བཅས་ར་བཟུམ་སྦེ་ཁྲེ་ཁྲེ་ར་ན་ཁྲེ་ཁྲེ་ར་ཨ་ནི་སྦེ་འབད་ནི་མེད། དེ་འབད་ནི་འདི་གིས་ད་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ཁྱོད་ཀླུ་ལུ་ཏེ་ནད་ཀྱི་འདི་ཚུ་ལས་ཐར་བར་ཤོག་ཅིག་ཟེར་ཨིན་པས་ལགས། ད་དེ་ལས་ཏེ་ཁྱོད་ཀླུ་འདི་ཚུ་ལུ་ནད་མེད་བཀྲ་ཤིས་གཡང་ཆགས། ད་ཨ་ནི་སྦེ་འབད་བའི་སྒང་ལས་ད་ཀླུ་འདི་ཚུ་སེམས་དགའ། ད་ཀླུ་འདི་ཚུ་སེམས་དགའ་བའི་སྒང་ལས་ཏེ་ཀླུ་གི་དེ་ལས་ཏེ་ཆར་ཆུ་འདི་ཚུ་བབས་པའི་སྒང་ལས་ཏེ་འཛམ་བུ་གླིང་ནང་ལུ་ལོ་ཕྱུགས་རྟག་ཏུ་ལེགས་ནི་ཨིན་ཟེར་ཨིན་པས། ད་ཨ་ནི་ཁྱོད་ཀླུ་འདི་ལུ་ནད་མེད་ཀླུ་གདོན་ལས་གྲོལ། ང་བཅས་འགྲོ་བ་མི་འདི་ཚུ་གིས་ཁྱོད་ཀླུ་འདི་ཚུ་ལུ་ཕན་བཏགས། ད་ཀླུ་འདི་ཚུ་ཕན་བཏགས་པའི་སྒང་ལས་ས་གི་བདག་པོ་འདི་ཀླུ་ཨིན་མས་པ་ཏེ་སྨོ་ལགས། ང་བཅས་ལུ་འབྱུང་བ་བཞི་ལས་དེ་ལས་ཏེ་ས་དང་ཆུ་ཨ་ནི་གི་སྦྱིན་བདག་འདི་གཙོ་བོ་འདི་ཀླུ་བཟུམ་ཨིན་མས་ལགས། ག་ཅི་སྨོ་ཟེར་བ་ཅིན་ཆུ་ཡང་ད་ དེ་ལས་ཏེ་ས་ཨ་ནི་གཉིས་ཆ་ར་ལུ་གནས་མི་འདི་བདག་པོ་འདི་ད་ཨ་ནི་ཀླུ་ས་བདག་འདི་ཚུ་ཨིན་པས་པ། ཨ་ནི་འབད་ནི་འདི་གིས་ཏེ་ད་ང་བཅས་ཀྱི་མི་གིས་ཏེ་ཀླུ་ལུ་མཆོད་པ་ཕུལ། ཀླུ་ལུ་དེ་ལས་ཏེ་གསོལ་མཆོད་འདི་ཚུ་ཕུལ་བ་ཅིན་ཏེ་ཀླུ་འདི་ཚུ་དགའ། འབད་ང་ལས་ཏེ་ང་བཅས་ས་གཞི་ལུ་ལོངས་སྤྱོད་དགོ་པས། ཆུ་ལུ་ལོངས་སྤྱོད་དགོ་པས། ད་ཨ་ནི་གི་སྦྱིན་བདག་འདི་དེ་ལས་ཏེ་ས་དང་ཆུ་གི་སྦྱིན་བདག་འདི་ཀླུ་འདི་འབད་ང་ལས་ད་ཀླུ་གིས་དེ་ལས་ཏེ་ས་ཡོམ་རྐྱབ་ནི་དེ་ལས་སྟབས་ངན་པ་ལེ་ཤ་ས་ལས་བརྟེན་མི་གི་མི་ཐོན། དེ་ལས་ཆུ་ལས་བརྟེན་མི་གི་མ་ཐོན་པ་སྦེ་ཏེ་མདོར་བསྡུ་བ་ཅིན་ཏེ་ཨ་ནི་སྦེ་ལོ་ཕྱུགས་རྟག་ཏུ་ལེགས། ཆར་ཆུ་དུས་སུ་བབ་ནི་གི་ཏེ་འཛམ་བུ་གླིང་གི་ནང་ལུ་ཨ་ནི་སྦེ་འབྱུང་བར་ཤོག་ཅིག་ཟེར། ད་མི་ནད་དེ་ལས་ཏེ་ཆུ་ནད་འདི་ཚུ་རྒྱུན་ཆད་པར་ཤོག་ཅིག་ཟེར། འཛམ་བུ་གླིང་གི་རྒྱལ་ཁབ་ག་ར་ཆོས་ཀྱིས་གང་། བསམ་པ་ཆོས་བཞིན་དུ་སྤྱོད་པར་ཤོག་ཅིག་ཟེར། ད་དེ་ལས་ཏེ་འཛམ་བུ་གླིང་གི་མི་གིས་སྦེ་ཀླུ་ལུ་གནོདཔ་མི་བཀལ་བར། ད་དེ་ལས་ཏེ་ས་ག་ནོ་སྦེ་བཅད། ཤིང་ག་ནོ་སྦེ་བརྡབ། ཆུ་ག་ནོ་སྦེ་མེདཔ་བཏང་། ཨ་ནི་སྦེ་མ་འབད་ག་ལས་ད་དེ་ལས་ཏེ་མཚོ་ཡོད་རུང་རྒྱ་མཚོ་ཡོད་རུང་ཆུ་ཡོད་རུང་ས་ཡོད་རུང་ཤིང་ཡོད་རུང་ཏེ་བདག་འཛིན་འབད་ག་ལས་ད་ཀླུ་འདི་ཚུ་སེམས་དགའ་འབད་ག་ལས་ད་མདོར་བསྡུ་བ་ཅིན་རང་དགའ་གཞན་སྐྱིད་རང་བདེ་གཞན་ཕུན་སུམ་ཚོགས་པའི་ད་ཨ་ནི་བཟུམ་གྱི་དཔལ་འདི་ཏེ་འགྲོ་བ་མི་དང་ཁྱེད་ཀླུ་ཆ་ཁྱབ་ག་ར་ལུ་འབྱུང་བར་ཤོག་ཅིག་ཟེར། བཀྲ་ཤིས་ཕུན་སུམ་ཚོགས་པར་ཤོག་ཅིག་ཟེར་གུ་རུ་རིན་པོ་ཆེ་གིས་ཚིག་འདི་ཚུ་ཨ་ནི་སྦེ་གསུངས། ད་དེ་ལས་ཏེ་ཁྲུས་འདི་ཚུ་རེ་རེ་བཞིན་དུ་ཨ་ནི་ནང་ལུ་འཛོམས་པའི་གི་ཀླུ་ནདཔ་འདི་ཚུ་ལུ་ཁྱབ་སྦེ་བཏང་། དེ་ལས་ཏེ་བསང་གིས་ཏེ་ཡོད་ཚད་ཅིག་གཏུབ་སྟེ་གི་སྦེ་ད་ཨ་ནི་སྦེ་འབད་ག་ལས་དེ་ནང་ཡོད་མི་གི་ཀླུ་འདི་ཚུ་དེ་ལས་རིམ་པ་བཞིན་དུ་ཉིན་ལྟར་བཞིན་དུ་ཏེ་ནད་ལས་ད་ཨ་ནི་སྦེ་གྲོལ་སོ་ཡི་ཟེར་ཨིན་པས་ལགས། དེ་གི་ནང་དོན་ཉིད་ལས་དེ་ལས་ཏེ་གུ་རུ་རིན་པོ་ཆེ་གི་ཐུགས་རྗེ་བྱིན་རླབས་ཁོང་ར་གི་དད་པ་ད་ཨ་ནི་འབད་ནི་འདི་གིས་ཏེ་སྙན་བརྒྱུད་ལས་མེན་པར་འཕྲལ་གྱི་རྐྱེན་ལས་བརྟེན་ཏེ་གི་སྦེ་དེ་ལས་ཀླུ་ལ་ལུ་ཅིག་ཞབས་ཞུ། དེ་ལས་ཀླུ་ལ་ལུ་ཅིག་དེ་ལས་ཏེ་མིག་ཏོ་མ་མཐོང་རྣམ་ཅོ་མ་གོ་ཨ་ནི་སྦེ་འགྱོ་མི་འདི་ཚུ་དེ་ལས་ཏེ་ང་བཅས་ར་གི་སྙན་བརྒྱུད་ལས་འདི་དྲུང་འཚོ་མཁས་པ་འདི་ཚུ་གིས་སྐྱོང་མི་ཚུགས་པས་སྨོ་ལགས། འཕྲལ་གྱི་རྐྱེན་འདི་ད་རེས་ནངས་པ་ཡང་དེ་ལས་དྲུང་འཚོ་འདི་ཚུ་གིས་རུང་མིག་མ་མཐོང་འགྱོ་མི་ཚུ་མིག་ཏོ་ཨོ་པ་རེ་ཤཱན་རྐྱབ་སྟེ་གི་སྦེ་མཐོངམ་བཟོ་ནི་འདུག། མིག་ཏོ་གཤག་བཅོས་འབད་དེ་གི་སྦེ་རྣམ་ཅོ་གོཝ་བཟོ་ནི་འདུག། ད་འདི་མེན་པར་སྦེ་དེ་ལས་ཏེ་མ་པ་ལས་ར་སྙན་བརྒྱུད་ལས་ལས་འོང་མི་འདི་ཚུ་འདི་དྲུང་འཚོ་མ་ཚད་སངས་རྒྱས་སྨན་བླ་བྱོན་རུང་སྐྱོང་མི་ཚུགས་ཟེར་ཏེ་ཨ་ནི་སྦེ་འདུག་སྨོ་ལགས། དེ་འབད་ནི་འདི་གིས་ད་རང་གི་འཕྲལ་གྱི་རྐྱེན་ལས་ཨ་ནི་སྦེ་ན་ཚ་ཏེ་རྐྱེན་ངན་པ་ལས་བྱུང་སྟེ་གི་སྦེ་འབད་མི་གི་ཀླུ་ཤཝ་འདི་ཚུ་གིས་སེམས་དགའ་ར་སྤྲོ་ར་སྟེ་གི་སྦེ་ནད་ལས་གྲོལ་ཏེ་གི་ཤཝ་གི་ནད་ལས་གྲོལ་ཏེ་གི་སྦེ་འབད་ང་ལས་དགའ་ར་སྤྲོ་ར་ཡར་ལོང་ཞབས་ཁྲ་ཟེརཝ་ཅིག་རྐྱབ་སྡོད་ཡོད་ཟེར་མས་ཐང་འདི་ནང་ལུ། ད་ཀླུ་ལྐུགས་པ་ཨ་ནི་སྦེ་ཐོན་ནི་ཡོད་དོ་མས། ཀླུ་འདི་ཚུ་ལས་ང་བཅས་ཀྱི་མི་ལུ་ཡང་གྲིབ་ཕོགཔ་ད་ལུ་ཁ་སླབ་མ་ཤེས་ཁ་ཐོན་མ་ཚུགས་ཨ་ནི་འགྱོ་ནི་འདུག་པ་སྨོ་ལགས། ཨ་ནི་བཟུམ་སྦེ་ཀླུ་འདི་ཚུ་ལས་ཏེ་ཁོང་ལྷག་པར་དུ་གཙང་པའི་རི་ལུ་གནས་པ་འབད་ནི་འདི་གིས་དེ་ལས་མནོལ་གྲིབ་འདི་ཚུ་ཕོག་ཙབ་ཙོབ་ཚུ་ཕོག་པའི་སྒང་ལས་ཀླུ་འདི་ཚུ་ཁ་ར་ཐོན་མ་ཚུགསཔ་འགྱོ་ནི་ཡོད་ཟེར་མས། ཨ་ནི་ཀླུ་ལྐུགས་པ་འདི་ཚུ་གིས་ཏེ་ཨ་ནི་གི་མནོལ་གྲིབ་འདི་ཚུ་སངས་པའི་སྒང་ལས་དེ་ལས་ཏེ་ཁ་ལས་ཞབས་ཁྲ་འཐེན་ཏེ་སེམས་ནང་དགའ་ར་སྤྲོ་ར་སྦེ། དེ་ལས་ཏེ་མིག་ཏོ་མ་མཐོངམ་འདི་ཚུ་གིས་དེ་ལས་མིག་ཏོ་མཐོངམ་འགྱོ། གུ་རུ་རིན་པོ་ཆེ་གི་ཞལ་མཇལ། ཁོ་ར་གི་དེ་ནང་གི་ཀླུ་གི་རྒྱལཔོ་གཙུག་ན་རིན་ཆེན་གྱི་ཞལ་མཇལ། ཆ་རོགས་འདི་ཚུ་མཐོང་གནམ་མེད་ས་མེད་དགའ་ར་སྤྲོ་ར་ཨ་ནི་སྦེ་ཐལ། ད་དེ་ལས་ཏེ་ཀླུ་རྣམ་ཅོ་ཞརཝ་འགྱོ་མི་འདི་ཚུ་གིས་རྣམ་ཅོ་ཕྱ་འདུག་ས་ལགས། རྣམ་ཅོ་ཕྱ་འདུག་འགྱོ་མི་འདི་ཚུ་གིས་ད་དེ་ལས་ཏེ་ཆོས་ཉན་ནི་གི་སྒྲ་གོ་ཡི་ངང་ལས་ཆོས་ཉན་ནི་ལུ་སྤྲོ་བ་སྐྱེས། ད་མདོར་བསྡུ་བ་ཅིན་ད་ཨ་ནི་བདེ་བ་དང་སྐྱིད་པ་ཏེ་དགའ་སྐྱིད་ཀྱི་ཉིནམ་འདི་ད་ཨ་ནི་སྦེ་ཤར་ཡི་ཟེར་ཨིན་པས་ལགས། ཀླུ་གི་ཡུལ་ལུ། ད་དེ་ལས་ཏེ་ཀླུ་འདི་ཚུ་ལས་ཏེ་གནམ་མེད་ས་མེད་སེམས་དགའ་སྟེ་གི་སྦེ་ཁོང་ཆ་ཁྱབ་ཨའོ་ང་བཅས་ཀྱི་ཀླུ་ཡུལ་ལུ་ད་ད་རེས་ལས་དོ་རུང་དགའ་བའི་ཉིནམ་ཤར་ནི་གི་འགོ་བཙུགསཔ་ཨིན་མས་ཟེར། དེ་ལས་ཏེ་མནོ་བསམ་བཏང་ཡི་ཟེར་མས། ཁོང་ར་ཆ་ཁྱབ་སྦེ་སེམས་ཁ་ལས་སྤྲོ་བ། ད་ཨ་ནི་སྦེ་སྡོདཔ་ད་ལུ་ཏེ་ང་བཅས་ར་མི་ཆ་ཁྱབ་ཀྱིས་ཁོང་ལྷ་ཀླུ་གཞི་བདག་ལོ་ཟེར་མི་ཚུ་མ་མཐོངམ་མ་གཏོགས་ཅིག་ལུ་ཁོང་ཡང་ང་བཅས་ཅོག་ར་གཅིག་སྦེ་ར་ད་ཨ་ནི་སྦེ་ར་ཡོད་ཟེར་སླབ་མས་ལགས། དེ་ལས་ཏེ་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་མི་འདི་ཨ་ནི་ཨིན་ཟེར་མས། ཏེ་ཁོང་ར་ང་བཅས་བཟུམ་སྦེ་ཏེ་འགྲོ་འཆག་ཉལ་འདུག་ང་བཅས་སྤྱོད་ལམ་ཉལ་ནི་ཟ་ནི་འཐུང་ནི་འགྱོ་ནི་ཨ་ནི་བཟུམ་འདི་ཚུ་ཅོག་ར་གཅིག་ཟེར་སླབ་མས། ད་དེ་ལས་ཏེ་ཀླུ་ཁོང་ར་གི་དད་པ་གུ་རུ་རིན་པོ་ཆེ་གི་བྱིན་རླབས་དེ་ལས་ཏེ་ཚེ་ཆུ་དེ་ལས་ཁྲུས་བསང་གི་ཨ་ནི་སྦེ་ང་ལས་ཏེ་ང་བཅས་ར་ནཱ་སྡོདཔ་ད་ལུ་དེ་ལས་ཏེ་གཟུགས་ཀྱི་ལྕགས་འདི་ཚུ་ཤོར། གདོང་གི་དེ་ལས་གཟུགས་ཁ་གི་སྟོབས་ཤུགས་ནུས་པ་འདི་ཚུ་མར་ཉམས་པའི་སྒང་ལས་དེ་ལས་ནདཔ་འདི་གི་གདོང་འདི་ཏེ་མ་འདྲཝ་ཅིག་སྦེ་ར་འགྱོ་ནི་འདུག་པ་སྨོ་ལགས། ད་ཨ་ནི་ཀླུ་འདི་ཚུ་ཨ་ནི་སྦེ་ཐལ་སྡོད་མི་འདི་ཏེ་རིམ་པ་བཞིན་དུ་དེ་ལས་ཏེ་ཨ་རྟག་ག་ཨིན་པའི་གཟུགས་ཀྱི་བཀྲག་མདངས་འདི་ཚུ་ཧེ་མ་ལས་ཆེཝ་སྦེ་དེ་ལས་གཟི་བརྗིད་ཆེ་ཏོག་ཏོ་སྦེ་དེ་ལས་ཨ་ནི་སྦེ་དེ་ལས་ཏེ་འགྱོ་བའི་གི་སྐབས་ལུ་ད་དེ་ལས་ཏེ་ཀླུ་གི་གཙུག་ན་རིན་ཆེན་འདི་གནམ་མེད་ བསམ་པའི་སེམས་དགའ་ཐུགས་མཉེས་ཏེ་ཁོ་རའི་གི་འབངས་འཁོར་དེ་ལས་ཏེ་ཀླུ་འདི་ཚུ་རེ་རེ་བཞིན་དུ་ནད་ལས་རིམ་པ་བཞིན་དུ་དྲག་འགྱོ་བའི་ངང་ལས་ད་དེ་ལས་ཏེ་ཁོ་གནམ་མེད་ས་མེད་སེམས་དགའ་སྟེ་གི་སྦེ་ཁོ་རའི་གི་སེམས་ཁ་ལུ་མར་གནམ་མེད་ས་མེད་སྐྱིདཔ་ཚོར་ཏེ་གི་སྦེ་འབད་ཞིནམ་ད་གུ་རུ་རིན་པོ་ཆེ་ལུ་དེ་ལུ་བཀའ་དྲིན་བསམ་ནི་བཟུམ་ཅིག་སྦེ་དེ་ལས་ཏེ་གླུ་ཅིག་ཕུལ་ཡི་ཟེར་སླབ་རུང་ཏེ་ད་ལོ་རྒྱུས་སླབ་ཨིན་པས། ད་ང་བཅས་ར་འབདཝ་ད་ཨ་ནི་སྦེ་བཀའ་དྲིན་དགའ་ཚོར་ཞུ་ཞུ་ཡི་ཟེར་སླབ་མས། ཁོ་གིས་ནམ་ཅིག་འབདཝ་ད་ལུ་ནམ་ཅིག་ཟེར་མེན་མས། དེ་ཚེ་ར་ཨིན་མས་ལགས། གླུ་སྐྱིད་ཅིག་གླུ་སྐྱིད་ཅིག་ཡང་སྐྱིད་ཀླུ་ཁམས་སྐྱིད་ཟེར་སླབ་མས་ལགས། རེས་འགའ་རེས་སྐྱིད་སྙན་པའི་གླུ་ཨིན་ཟེར། ད་གླུ་ད་རེས་གླུ་འདི་སྐྱིད་པའི་གི་གླུ་ཨིན་ཟེར་མས། ང་བཅས་ཀླུ་ཡི་རྒྱལ་ཁམས་འདི་ནང་ལུ་སྐྱིད་པའི་གི་ཚོར་བའི་གི་གླུ་ཨིན་ཟེར་མས། སེམས་དགའ་བའི་གི་དགའ་གླུ་ཨིན་ཟེར་སླབ་མས། ད་ཀླུ་ཡི་གི་མཆོད་པ་འདི་དྲིན་ཆེན་བླ་མ་པདྨ་འབྱུང་གནས་ཁྱོད་ལུ་མཆོད་པ་ཕུལཝ་ཨིན་ཟེར་སླབ་མས་ལགས། ད་བླམ་ཁྱོད་བསམ་བཞིན་དུ་ང་བཅས་ཀླུ་གི་ལུ་ཕན་ནི་གི་དོན་དག་ནཱ་ཀླུ་ཡུལ་ལུ་ཕེབས་ཕེབས་པ་མ་ཚད་ད་ཀླུ་ལུ་གི་གནོད་པ་གི་ནད་དང་གདོན་འདི་ཚུ་ཞི་ནི་གི་ད་ཨ་ནི་སྦེ་ཀླུ་མཆོད་འདི་ཚུ་གནང་། དེ་ལས་ཏེ་མནོལ་གྲིབ་འདི་ཚུ་སངས་ནི་གི་ཆོ་ག་འདི་ཚུ་གནང་སྟེ་གི་སྦེ་དེ་ལས་འབད་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེ། དེ་འབད་ནི་འདི་གིས་བཀའ་དྲིན་གྱི་མཆོད་པ་ཀླུ་ཡི་མཆོད་པ་ཕུལཝ་ཨིན་ཟེར་ཨིན་པས་ལགས། དེ་ལས་ཏེ་ཁྱོད་ཀྱིས་ནཱ་ལས་མར་སྒྲུབ་པ་སྒྲུབ་ཆེན་འདི་ཚུ་བཙུགས་གནང་། ཀླུ་མཆོད་འདི་ཚུ་གནང་། ཀླུ་ཡི་བསང་མཆོད་འདི་ཚུ་གནངམ་ལས་བརྟེན་ཏེ་གི་སྦེ་ང་བཅས་ཀླུ་འདི་ཚུ་གི་སེམས་ཁ་ལས་མར་སྐྱིད་ཏོང་ཏོ་སྦེ་བྱུང་སྟེ་གི་སྦེ་ང་བཅས་ཀླུ་འདི་ཚུ་ག་ར་ཕྱིའི་ནད་ལས་ཐར་ཏེ་གི་སྦེ་སྐྱིད་ཏོང་ཏོ་སྦེ་བྱུང་ཡི། ད་ཨ་ནི་འབད་ནི་འདི་གིས་ད་ཀླུ་ཡི་རྒྱལ་ཁམས་འདི་བདེ་བ་ལུ་སྐྱིད་སྐྱིད་པ་ལུ་སྐྱིད་ནི་ཨིན་ཟེར་སླབ་མས། ཨ་ནི་འབད་ནི་འདི་གིས་ཏེ་བདེ་བ་དང་སྐྱིད་པའི་གི་ཡ་མཚན་ཆེ་བའི་གླུ་ཨིན་ཟེར་མས། ཨ་ནི་ད་རེས་ཁྱོད་ཀྱི་སྐུ་མདུན་ལུ་ཕུལཝ་ཨིན་ཟེར་མས། ཀླུ་ཡི་མཆོད་པ་འདི། ད་ཨ་ནི་སྦེ་ང་བཅས་ར་ཀླུ་འདི་ཚུ་ཏེ་དགའ་སྐྱིད་འཛོམས་པའི་གི་སྐབས་ལུ་ཏེ་དགའ་སྐྱིད་འཛོམས་པའི་གི་ཀླུ་ཡི་མཆོད་པ་ཏེ་ལེན་ར་ལེན་དགོ་ཟེར་ཨིན་པས་ལགས། ད་ང་བཅས་ད་རེས་ཀླུ་ཡི་ཡུལ་ནང་ལུ་ནེའུ་གསིང་གཡུ་ཐང་ཟེར་མི་འདི་གི་ནང་ན་ལུ་ཉིནམ་ད་རེས་ཡ་མཚན་ཆེཝ་ཅིག་དང་ད་རུང་བག་དྲོཝ་ཅིག་མིན་འདུག་ཟེར་སླབ་མས། ཧེ་མ་ཀླུ་ཞརཝ་འདི་ཚུ་གིས་ད་བྲོ་འཁྲབ་སྡོདཔ་ཨིན་པས་ཟེར་སླབ་མས། ཞར་ཡང་བྲོ་བརྡུང་ཁྲིགས་སེ་ཁྲིགས་སེ་མས། ཀླུ་ལྐུགས་པ་འདི་ཚུ་གིས་གླུ་ལེན་ཅུ་རུ་རུ་ཟེར་ཁ་ལས་ཏེ་གླུ་གནམ་མེད་ས་མེད་གླུ་འཐེན་ཏེ་གི་སྦེ་ཀླུ་ལོང་བ་མིག་ཏོ་མ་མཐོངམ་འདི་ཚུ་གིས་དེ་ལས་ཏེ་ཁྱོད་ཀྱི་ཞལ་མཇལ་གཅིག་གིས་གཅིག་མཐོང་། དེ་ལས་ཀླུ་འོན་པ་རྣམ་ཅོ་མ་གོ་མི་འདི་ཚུ་གིས་དེ་ལས་ཏེ་ཁྱོད་ཀྱི་སྒྲ་ཉན་ནི་གི་ཁྱོད་ཀྱི་གསུང་ཨ་ནི་སྦེ་ཐོས་ནི། ད་འབད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀླུ་ཡི་རྒྱལ་ཁབ་འདི་ནང་ལུ་ཀླུ་འདི་ཚུ་ག་ར་ལས་ནད་གཞི་ལས་གྲོལ་གྱི་རྟགས་ཨིན་པས་ཟེར། ད་ནཱ་ལས་མར་ལུ་ད་ཨ་ནི་བཟུམ་ལེ་ཤ་འདུག་ལགས། ད་ཀླུ་ནད་ལས་གྲོལ། ད་ཞརཝ་ཡོད་ཚད་ཅིག་མི་ཞརཝ་གི་ཕར་བཞག་མི་ཀླུ་ཞརཝ་འདི་ཚུ་བྲོ་བརྡུང་ནི་སེམས་ཁར་དྲན། ཀླུ་ལྐུགས་པ་འདི་ཚུ་གིས་ཁ་ལས་གླུ་འཐེན་ནི་གི་མནོ་བསམ་བཏང་། མི་ཀླུ་མིག་ཏོ་ཞརཝ་འདི་ཚུ་གིས་མིག་ཏོ་ཕྱེ་སྟེ་གི་སྦེ་ཁྱོད་ཀྱི་ཞལ་མཇལ་ནི་མཐོང་ནི་མནོ་བསམ་བཏང་། ད་ཨ་ནི་སྦེ་ཀླུ་རྣམ་ཅོ་མ་གོ་མི་འདི་ཚུ་གིས་དམ་པའི་ཆོས་ཉན་ནི་གི་ཨ་ནི་སྦེ་མནོ་བསམ་སེམས་ཁར་འདུག་ཟེར་མས། ད་ཨ་ནི་འདི་ཚུ་ག་ར་ད་ཁྱོད་རའི་གི་བཀའ་དྲིན་ཨིན་ཟེར། ད་འདི་མེན་མི་གི་ཀླུ་སྤྱིར་བཏང་གི་ནང་སྡོད་མི་འདི་ཚུ་ཏེ་རིགས་ནད་གཞི་ལས་རིམ་པ་བཞིན་དུ་དྲག་སྟེ་གི་སྦེ་དེ་ལས་ཏེ་གཟི་བརྗིད་ཆེ་ཏོག་ཏོ་སྦེ་མདངས་ཆེ་ཏོག་ཏོ་སྦེ་ད་ཨ་ནི་སྦེ་ཐོན་ཏེ་ཟེར་ཨིན་མས། ད་ང་ག་ཅི་གི་སྐྱིད་ཏོང་ང་ག་ཅི་གི་དགའ་མི་དགའ་བ་ཨིན་ཟེར། ང་ག་ཅི་གི་སྐྱིད་མི་སྐྱིད་པ་ཨིན་ཟེར་ཏེ་ཨ་ནི་བཟུམ་གྱི་ཨིན་པས་ལགས། ད་ནཱ་ལས་མར་ལུ་ད་དེ་ལས་ཏེ་དཔེ་འདི་ཚུ་ཡང་ད་ལེ་ཤ་བཞག་འདུག་ལགས། ད་འདི་ཚུ་རེ་རེ་བཞིན་དུ་ཞུ་དགོཔ་མིན་འདུག། ག་ར་བཀའ་དྲིན་དགའ་ཚོར་གྱི་ལོ་རྒྱུས་ཨིན་པས་ལགས། དཔེ་དང་དོན་སྦྲགས་ཏེ་གི་སྦེ། ད་ང་བཅས་ཀླུ་ཡི་རྒྱལ་ཁབ་འདི་ནང་ལུ་ད་ཨ་ནི་སྦེ་སྐྱིདཔ་ཚོར་མི་འདི་ང་བཅས་ཀླུ་ཡི་རྒྱལ་ཁབ་ནང་ལུ་དགའཝ་ཚོར་མི་འདི་ཨ་ནི་ཁྱོད་ཀྱི་དྲིན་ཨིན་ཟེར། དེ་འབད་ནི་འདི་གིས་བྱས་པ་ཤེས་ཤིང་དྲིན་དུ་གཟོ་བ་ཟེར་མི་འདི་ད་ཨ་ནི་དྲིན་ཆེ་མི་འདི་ལུ་དེ་ལས་ཏེ་དྲིན་ཏེ་འབད་དགོ་མི་འདི་དྲིན་གཟོ་དགོ་མི་འདི་སྐྱེ་བོ་ཡ་རབས་པའི་གི་ཏེ་བཀའ་དྲིན་ར་ཨིན་ཟེར་མས། གཅིག་གི་ཁ་ཐུག་ལས་ད་ཨ་ནི་ང་བཅས་ཀླུ་ལུ་ཨ་ནི་སྦེ་ནད་གདོན་ལས་དྲག་མི་འདི་ཏེ་མོམ་ཁྱིམ་འདི་གི་དེ་ལས་ཏེ་རྔ་ཡབ་དཀར་པོ་ཟེར་མི་འདི་གི་ལྷ་མོ་རྔ་ཡབ་དཀར་པོ་ཟེར་མི་འདི་གི་བཀའ་དྲིན་ཨིན་ཟེར་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ཁྱོད་ར་གཉིས་ཀྱི་བཀའ་དྲིན་ལས་བརྟེན་ཏེ་གི་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་དགའ་ཏོག་ཏོ་སྐྱིད་ཏོང་ཏོ་ད་ཨ་ནི་སྦེ་དེ་ལས་ཏེ་འགྱོ་ཡི་ཟེར་ལོ་རྒྱུས་ཨིན་པས་ལགས། ད་ནཱ་ལས་མར་ལེ་ཤ་ཅིག་ར་ཞུ་གནང་ནུག་ཀླུ་རྒྱལ་གཙུག་ན་རིན་ཆེན་འདི་གིས། ད་མཇུག་ར་ཁོ་གིས་ད་བཀའ་དྲིན་ཆེ་ཟེར་སྤྲུལ་པའི་སྐུ་ཁྱོད་ད་ཁྱོད་ཀྱི་དྲིན་ལན་འདི་ལུ་ཏེ་ང་བཅས་ཀྱིས་ བསྐལ་པ་ནས་བསྐལ་ཁྱོད་ཀྱི་དྲིན་ལན་འཇལ་ལོ། ཏེ་དྲིན་ལན་འདི་འཁོར་ཐབས་མིན་འདུག་ཟེར། ད་ཨིན་ཟེར་ཅི་རུང་ར་ད་ཁྱོད་ཀྱིས་བཀའ་ག་གནང་མི་འདི་ང་བཅས་ཀྱིས་ཕྱག་ཞུ་ནི་ཨིན་ཟེར། ཁྱོད་ཀྱི་ཐུགས་ལུ་ག་ཡོད་མི་གི་དེ་ལས་ཏེ་འདོད་པ་འདི་ཁྱོད་ཀྱི་ཐུགས་བཞེད་ག་གནང་མི་གི་འབུལ་བ་འདི་ག་ཅི་ར་འབད་ཟེར་ཅི་རུང་ར་ང་བཅས་ཀྱི་ཁ་ཐུག་ལས་ཁྱོད་ལུ་ཕུལ་ཆོག་ཆོག་སྦེ་ཡོད་ཟེར། ད་ཨ་ནི་བླམ་ཁྱོད་ཀྱིས་ཐུགས་ཁར་བསྣམས་གནང་ཟེར་ཏེ་ཀླུ་གི་གཙུག་ན་རིན་ཆེན་འདི་གིས་ད་ཨ་ནི་སྦེ་ཞུ་ཡི་ཟེར་མས། ཏེ་དེ་གི་སྐབས་ལུ་ཀླུ་གི་དེ་ལས་ཏེ་བུམོ་ཀླུ་མོ་ཨ་ནི་ཆ་ཁྱབ་ཀྱིས་དེ་ལས་ཏེ་ཁྱིམ་གྱི་ཐོག་ཁ་ལས་མར་བཟུམ་སྦེ་དེ་ལས་ཏེ་ད་ཀླུ་གི་མ་འདྲཝ་མ་འདྲཝ་སྦེ་ཡོད་དོ་མས། ཏེ་ད་ཨ་ནི་འདི་ཚུ་ནང་ལས་ཁོང་ཆ་ཁྱབ་ཀྱིས་དེ་ལས་ཏེ་སྐོར་ར་རྐྱབ་སྟེ་གི་སྦེ་ཞུ་ནི་བཅར་ནི་ག་ཅི་ཡོད་ག་ཟེར་ཏེ་འབུལ་བ་ག་དེ་སྦེ་ཨིན་ན་ཟེར། ད་ཨ་ནི་གི་ལོ་རྒྱུས་འདི་ཚུ་ཏེ་སླབ་ཀྱི་ལོ་རྒྱུས་ཨིན་མས་ལགས། ཕོ་རྒས་ཕོ་རྒས་འདི་ཚུ་གི་ལོ་རྒྱུས་སླབ། ཨམ་སྲུ་ཨམ་སྲུ་གི་ལོ་རྒྱུས་སླབ་དོ་བཟུམ་སྦེ་ཏེ་ཨ་ནི་སྦེ་འདུག་ཟེར་ཨིན་པས། ད་དེ་ལས་ཏེ་ཁོང་ར་ཆ་ཁྱབ་དེ་ལས་ཏེ་གཅིག་ཁར་འཛོམས། ཀླུ་ཕོ་མོ་ཆ་ཁྱབ་གཅིག་ཁར་འཛོམས་ཞིནམ་ལས་ད་འབུལ་བ་འདི་ག་ཅི་བཟུམ་ཅིག་ཕུལ་དྲག་ག་ལོ། ག་དེ་སྦེ་ཕུལ་དྲག་ག་ལོ། འདི་ཕུལ་བ་ཅིན་འདི་ཉུང་མས་ལོ། འདི་ཕུལ་བ་ཅིན་འདི་མི་བཏུབ་ལོ། ག་ཅི་ལོ་གུ་ཅི་ལོ་ཟེར་ཏེ་ཁོང་ར་ཆ་ཁྱབ་ཏེ་ཡར་སླབ་མར་སླབ་སྟེ་གི་སྦེ་ཏེ་བློ་ཨ་ནི་སྦེ་ལོ་རྒྱུས་སླབ་སྟེ་གི་སྦེ་ཏེ་འབད་ཡི་གི་ལོ་རྒྱུས་ཨིན་མས། ནཱ་ལས་མར་ལེ་ཤ་འདུག་ལགས། ད་དེ་ལས་ཏེ་འབུལ་བ་ག་ཅི་ཕུལ་དྲག་ག་མ་ཤེས་པར་ད་དེ་ལས་ཁོང་ར་ཆ་ཁྱབ་ཀྱིས་མཇུག་ར་ཏེ་གྲོས་ཐག་ཅིག་བཅད་ཅི་ཟེར་མས། ད་བླམ་ཁོ་ར་ལུ་ཚར་ཅིག་ཞུ་ད་དེ་གི་ཟེར། ཁོ་ག་ཅི་ཐུགས་མཉེས་འོང་ག་ཟེར། འབུལ་བ་གི་གྲལ་ཁ་ལས་ག་ཐུགས་མཉེས་མི་འདི་ཕུལ་ནི་སྦེ་ཨིན་པས་ཁོང་གིས། ཨ་ནི་འདི་ཁོང་གིས་གསུང་ག་ཡང་མི་ཤེས་ཟེར། ཨ་ནི་སྦེ་ལ་ལུ་གིས་ཨ་ནི་སླབ་མས་ཟེར་མས། དོ་རུང་ལ་ལུ་གིས་སླབ་ཡི་ཟེར་མས། ད་འབུལ་བ་འདི་ཝའི་འབུལ་བ་འདི་ང་བཅས་ཀྱིས་ད་ཕུལ་ནི་ཟེར་མ་གཏོགས་ཅིག་ལུ་བླམ་གིས་འབུལ་བ་ག་ཅི་ཐུགས་མཉེས་ག་ལོ་ཟེར་དེ་སྦེ་དྲིས་ཞིནམ་ལས་ཕུལ་གྱི་སྲོལ་ཡོད་མི་ཟེར། ད་དེ་བ་འདི་ང་བཅས་ཀྱི་ཀླུ་ཡུལ་ལུ་ནོར་བུ་རིན་ཐང་དང་བྲལ་བ་མ་འདྲཝ་ལེ་ཤ་ཡོད། ད་ཨ་ནི་འདི་ཚུ་ཕུལ་ད་པ་ཅིན་བཏུབ་པས་མེན་ན་ཟེར། ཨ་ནི་འབདཝ་ད་ལ་ལུ་གིས་སླབ་ཡི་ཟེར་མས། ཀླུ་ལ་ལུ་གིས་ནོར་བུ་མཐིང་ནག་གཟི་འབར་ཟེར་ཀླུ་གི་ནོར་བུ་ཨིན་མས། ཨ་ནི་ཕུལ་ད་གེ་མེན་ན་ཟེར། ལ་ལུ་གིས་སླབ་ཡི་ཟེར་མས། ཀླུ་ཡི་ནོར་བུ་ཆུ་དང་གཟི་བོང་འཕུར་ཤེས་ཟེར། ཨ་ནི་བཟུམ་སྦེ་ཡོད་ཟེར་མས། ཀླུ་ཡི་ནོར་བུ་ཆུ་བཟུམ་སྦེ་འབད་ཞིནམ་ལས་ཆུ་ལུད་བཟུམ་སྦེ་འབད་ཞིནམ་ལས་ཆུ་ཡི་རྟ་དེ་ལས་ཏེ་ཆུ་གི་གཟི་ཆུ་གི་བོང་ཀུ་ཨ་ནི་འདི་ཚུ་བཟོ་ལྟ་ཆུ་བཟུམ་སྦེ་འབད་སྦེ་ནམ་མཁའ་ལས་སྦེ་འཕུར་འགྱོ་ཟེར་མས། ཨ་ནི་ཚུ་ཕུལ་གེ་ཟེར། ལ་ལུ་གིས་སླབ་ཡི་ཟེར་མས། དྲོ་འཇམ་པགས་པ་རིན་ཆེན་ཟེར། ཀླུ་གི་དེ་ལས་ཏེ་ནོར་བུ་རིན་པོ་ཆེ་དེ་ལས་ཏེ་གཟུགས་ཁར་གྱོན་པ་ཅིན་དྲོ་ཏོག་ཏོ་གོ་ལ་བཟུམ་སྦེ་ཨིན་དོ་མས། འཇམ་ཏོག་ཏོ་སྦེ་ཨ་ནི་བཟུམ་ཡོད་ཟེར། ཨ་ནི་ཕུལ་གེ་ཟེར། ལ་ལུ་གིས་སླབ་ཡི་ཟེར་མས། ཆུ་ཐུབ་མཆིལ་ལྷམ་བསམ་ཚེ་ཟེར། ཨ་ནི་ཀླུ་གི་ལྷམ་ཡོད་ཟེར་སླབ་མས་ཏེ། ཨ་ནི་ཀླུ་འདི་ཚུ་ཆུ་ནང་མ་འཛུལ་མི་ཨ་ནི་འདི་ཚུ་ཨིནམ་འོང་ནི་མས་ཏེ། ཆུ་ནང་སྡོད་རུང་ཆུ་ནང་ཐིམ་མ་འགྱོ་དཀའ་ངལ་མེད་མི་འདི། ཨ་ནི་གི་ཆུ་འཐུང་མི་གི་ཆུ་ནང་བཙུགས་རུང་ག་དེ་སྦེ་ཟེར་བཅུག་རུང་ཆུ་གིས་འབག་མི་འགྱོ། ཆུ་ནང་ཡང་མ་ཐིམ། ཨ་ནི་བཟུམ་མའི་གི་ཆུ་ཐུབ་པའི་གི་ལྷམ་ད་ཨ་ནི་སྦེ་ཡོད་ཟེར་མས། ཨ་ནི་འདི་ཚུ་ཕུལ་དགོ་ནི་ཟེར། ལ་ལུ་གིས་སླབ་མས་ཟེར་མས། ཆུ་བཅུད་ཤེལ་གྱི་བུམ་ཆུང་ཟེར། ཆུ་གི་བཅུད་ཀླུ་གི་ཤེལ་གྱི་བུམ་པ་སྦེ་ཡོད་དོ་མས། ཡིད་འོང་ཟེར། ཨ་ནི་བཟུམ་ཕུལ་དགོ་ནི་ཟེར། ལ་ལུ་གིས་སླབ་ཡི་ཟེར་སླབ་མས། ད་ཀླུ་གི་ཤིང་བཅུད་གཡུ་ཡི་བཅུད་ཕྲན་ཟེར་ནོར་བུ་ཨིན་མས། ཨ་ནི་ཚུ་ཕུལ་གེ་ཟེར། ལ་ལུ་གིས་ད་ཏེ་བྱུ་རུ་དང་ཨ་ནི་བཟུམ་སྦེ་ཏེ་མར་རྒྱ་མཚོ་ནང་ལས་ཐོན་མི་མེན་ན། ཨ་ནི་བཟུམ་ལེ་ཤ་ཡོད་དོ་མས། ཏེ་ཨ་ནི་ཚུ་ནོར་བུ་ར་ཨིན་མས་མེན་ན། ལ་ལུ་གིས་སླབ་ཡི་ཟེར་མས། གཡའ་མེད་བཻ་ཌཱུརྱ་ཡི་གོ་ཆ་ཟེར། གཡའ་མ་པ་ལས་ར་ཆགས་ནི་མེད་མི་གི་ནོར་བུ་རིན་པོ་ཆེ་ལས་གྲུབ་པའི་གི་རྒྱུ་བཻ་ཌཱུརྱ་ལས་གྲུབ་པའི་གི་གོ་ཁྲབ་ཨ་ནི་ཚུ་ཕུལ་བ་ཅིན་ཟེར། ལ་ལུ་གིས་དུག་སྐྱོབ་དུག་སེལ་ཞུམ་ཐི་ཟེར། ཨ་ནི་སྦེ་དུག་སྐྱོབ་ཚུགས་མི་གི་དེ་ལས་ཏེ་དུག་གིས་གནོད་མ་ཚུགས་མི་གི་ཨ་ནི་བཟུམ་ཡོད་ཟེར་མས། ཀླུ་ཡི་ཞུམ་ཐི་ཟེར་ཨ་ནི་བཟུམ་ཕུལ་གེ་ཟེར། ལ་ལུ་གིས་སླབ་ཡི་ཟེར་མས། ཚེ་སྐྱོབ་སྦྲུལ་གྱི་སྙིང་པོ་ཟེར་ཏེ་ཚེ་སྐྱོབ་ཚུགས་པའི་ཙན་དན་སྦྲུལ་གྱི་སྙིང་པོ་ཟེར་ཨ་ནི་འདི་ཚུ་ཕུལ་གེ་ཟེར། ལ་ལུ་གིས་སླབ་ཡི་ཟེར་མས། དཀོར་སྣ་དགུ་ཐམས་ཅད་ཟེར། ལ་ལུ་གིས་དེ་ཚུ་འབད་མི་མ་ཏེ་ག་ཅི་ཡོད་ཚད་ཅིག་རྒྱུ་ནོར་ལོངས་སྤྱོད་མེན་མ་ཅིག་ཡོད་ཚད་ཅིག་སྣ་དགུ་འཛོམས་ཨ་ནི་སྤུངས་ཞིནམ་ལས་ད་ཨ་ནི་སྦེ་ཕུལ་ཟེར་ཅི་རུང་ར་ཁོ་གི་བཀའ་དྲིན་འདི་དོ་རུང་ལྷག་པས་ཟེར། ང་བཅས་ཀྱིས་ག་དེ་སྦེ་ཕུལ་ཟེར་ཅི་རུང་ར་རེ་རེ་འདི་ཕར་བཞག་ཨ་ནི་རྒྱུ་ནོར་ལོངས་སྤྱོད་སྣ་དགུ་འཛོམས་ཏེ་གི་སྦེ་ཕུལ་ཟེར་ཅི་རུང་ར་ཁོ་གི་བཀའ་དྲིན་འདི་ང་བཅས་ཀྱིས་གཞལ་མི་ཚུགས་པས་ཟེར། ཁོང་ར་ཆ་ཁྱབ་ཨ་ནི་སྦེ་གསུངས་ཏེ་ན་ལ་ལུ་གིས་སླབ་ཡི་ཟེར་མས། ཨའོ། ད་དེམ་ཅིག་གིས་འདི་མི་བཏུབ་པས་སྨ་རེ། དེ་བ་ལྷག་པའི་གི་འབུལ་བ་མེད་ག་སྨོ་ཟེར། དེ་བ་ལྷག་པའི་གི་འབུལ་བ་ཡོད་རུང་ཕུལ་དགོ་པས་ཟེར་ཏེ་ཕར་ཁ་སླབ་ཚུར་ཁ་སླབ་ད་ལུ་ད་དེ་ལས་ཏེ་ཡུདཔ་ཅིག་ཁ་ལས་དེ་ལས་ཏེ་ཁོང་ར་ཆ་ཁྱབ་དེ་ལས་ཏེ་མང་ཁ་བསྡུ་ཡོད་ཤུལ་ཏེ་ཀླུ་གི་བཅུད་འདི་ད་ཨ་ནི་སྦེ་ཐོན་ཡི་ཟེར་མས། ཡ་ད་འབདན་ཉིནམ་ནངས་པ་ལུ་ད་ནེའུ་གསིང་གཡུ་ཐང་སྔོན་པོ་ནང་ལུ་དེ་ལས་ཏེ་འཛོམས་ནི་ཨིན་ཟེར། ད་ཨ་ནི་ནང་ལུ་འཛོམས་ཞིནམ་ལས་ཏེ་འབུལ་བ་འདི་